ཡ་ལགས་སོ། ད་དོ་རུང་ནཱ་ལས་མར་ལུ་ཏེ་ང་བཅས་ར་གི་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་སྦེ་བཞུགས་ཏེ་ཡོད་པའི་གི་མཛད་པ་རྟོགས་བརྗོད། ད་རིས་ཏེ་སྡེ་སྲིད་ཁྲི་རབས་42པ་སྦེ་བྱོན་མི་མི་དབང་རྡོར་སློབ་བགྲེས་པ་བ་ཅུ་ཟེར། དེ་ལས་དམ་ཆོས་ལྷུན་གྲུབ་ཟེར་ཞུཝ་མས་ལགས། ཁོ་ལུ་མཚན་གཉིས། ད་འདི་ག་དེ་སྦེ་ཞུ་དགོཔ་ཨིན་མི་ནང་གི་ཁུངས་དུམ་གྲ་ཅིག་མར་ལས་ཐོན་འོང་ལགས། ད་གཙོ་བོ་འབྲུག་གི་སྡེ་སྲིད་ཁྲི་རབས་འབད་བ་ཅིན་42པ་སྦེ་བྱོན་མི་འདི་ཨིན་ལགས། ད་ཁོ་གི་མཚན་འདི་ཏེ་རྡོ་རྗེ་སློབ་དཔོན་བགྲེས་པ་བ་ཅུ་ཟེར་ཞུཝ་མས། དམ་ཆོས་ལྷུན་གྲུབ་ཟེར་ཞུཝ་མས། ཏེ་ཁོ་ག་ཏེ་ལུ་འཁྲུངས་ནུག་གོ་ཟེར་བ་ཅིན་ཏེ་ཐིམ་ཕུག་ཝང་ཚོ་ཆེན་བརྒྱད་ཀྱི་ནང་ན་ལུ་ཏེ་སྐུ་འཁྲུངས་ལས་བརྟེན་ཏེ་སྦེ་མཚན་བ་ཅུ་ཟེར་གསོལ་ཡོདཔ་ཨིན་ཟེར་མས་ལགས། ད་ཨ་ནི་འབདཝ་ད་ལུ་ཁ་གསལ་ཅིག་ག་ནི་ཡང་རྐྱབ་རྐྱབ་ཅིག་འདི་མིན་ནུག། ཨིན་རུང་ཁོ་བ་འབད་ས་ལས་མེན་ན་ཟེར་མནོཝ་ཅིག་འདུག་ལགས། བ་ཅུ་ཟེར་ཏེ་ཞུཝ་ད་ལུ། ཏེ་ཨིན་རུང་ཁོ་ར་ཆུང་ཀུ་སྒང་ལས་ར་ཏེ་དགེ་འདུན་གྲྭ་ཚང་གི་ས་གོ་ནང་ལུ་གྲྭ་ཚང་གི་སྡེ་ནང་ལུ་བྱོན་ཏེ་དེ་ནང་ལུ་བཞུགས་ཏེ་སྦེ་དེ་ལས་གྲྭ་ཚང་གི་བསླབ་སྡོམ་འདི་ཚུ་ཞུ་སྦེ་འབད་བའི་གི་སྐབས་དེ་ལུ་ཏེ་ཁོ་གི་ཆོས་མིང་འདི་དམ་ཆོས་ལྷུན་གྲུབ་ཟེར་དེ་སྦེ་ཏེ་བཏགས་གནང་གནངམ་ཨིན་ཟེར། དེ་ལས་བརྟེན་ཏེ་སྦེ་ཏེ་ཁོ་ལུ་ཧེ་མ་བ་ཅུ་ཟེར་སླབ། ལོག་ཤུལ་ཤུལ་དམ་ཆོས་ལྷུན་གྲུབ་ཟེར་ཐོན་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི། དེ་ལས་ཏེ་ཁོ་ལུ་མཚན་གཉིས་སྦེ་ཡོད་ནི་འདི་གིས་མཚན་གཉིས་ཆ་ར་ཏེ་ག་ར་གིས་ཞུ་སྟེ་ཡོད་ཟེར་མས་ལགས། ཏེ་ཏེ་རྡོར་སློབ་བ་ཅུ་ཟེར་ཏེ་ཏེ་དམ་ཆོས་ལྷུན་གྲུབ་ཟེར་ཨ་ནི་སྦེ་ར་ཞུ་དོ་མས་ལགས། ད་ཁོ་དགེ་འདུན་གྱི་སྡེ་ནང་ལུ་ཏེ་ང་བཅས་ར་གྲྭ་ས་ལྟེ་བ་དེ་ནང་ལུ་ཡི་གུ་འབྲི་ནི་ལྷབ་ནི་དེ་ལས་གར་ཐིག་དབྱངས་གསུམ་འདི་ཚུ་ལས་འགོ་བཙུགས་ཏེ་སྦེ་སྐུ་ཡོན་འདི་ཚུ་མ་བཏུབ་བཏུབ་སྦེ་ཏེ་སྦྱང་ནི་འདི་གིས་ཏེ་ཁོ་མཁས་པ་ལུ་ཐོན། དེ་ལས་ཐོས་བསམ་སྒོམ་པ་མཐར་ཕྱིན་ཏེ་སྦེ་འབད་ཞིན་ན་ཏེ་ལྕོགས་གྲུབ་དང་ལྡནམ་སྦེ་ཏེ་གནམ་མེད་ས་མེད་ཏེ་མཁས་དྲགས་སྦེ་འགྱུར་ཏེ་སྦེ་ཏེ་དེ་སྦེ་བཞུགས་ནི་འདི་གིས་གྲྭ་ས་དམངས་ཁ་ལས་ཏེ་ཁོ་གི་མཚན་གྱི་ཏེ་ལས་ཚན་གྱི་འགན་ཁུར་འདི་ཚུ་ཏེ་ད་གྲྭ་ས་གི་གོ་གནས་འདི་ཚུ་རིམ་པ་བཞིན་དུ་སྦེ་འཛེགས་ཏེ་སྦེ་འབད་ཞིན་ན་མཇུག་མཐར་ཐུག་ལུ་ཏེ་སློབ་དཔོན་ལྷན་རྒྱས་རྡོ་རྗེ་སློབ་དཔོན་གྱི་གོ་གནས་བཞེས་ཏེ་སྦེ་ཏེ་དེ་སྦེ་བཞུགས་ཅི་ཟེར་མས་ལགས། དེ་ལས་སློབ་དཔོན་བཞེསཔ་ཟེར་ཞུ་དགོ་པས་ལགས། དེ་སྒང་ཏེ་རྡོ་རྗེ་སློབ་དཔོན་གྱི་གོ་གནས་བཞེས་པའི་གི་ཤུལ་མ་ར་དེ་ལས་དོ་རུང་ཏེ་རྡོ་རྗེ་སློབ་དཔོན་ལས་དགོངསམ་ཞུ་སྟེ་སྦེ་དེ་ལས་ད་ལྟོ་ནཱ་ཐིམ་ཕུག་རྟ་ལ་ཁ་དགོན་པ་ལུ་བྱོན་ཏེ་སྦེ་ཏེ་ཐུགས་དམ་གནང་སྟེ་སྦེ་བཞུགས་གནང་ནུག་ཟེར་མས་ལགས། ད་དེ་ལས་ཁོ་སྡེ་སྲིད་ཀྱི་ཁྲི་ལུ་འཛེགསཔ་ད་གི་ཏེ་མཛད་པ་ལོ་རྒྱུས་འདི་1852གནམ་ལོ་ཆུ་བྱི་ཟླཝ་12པའི་ནང་གནམ་དགུན་ཨིན་མས་ལགས། སྡེ་སྲིད་ཁྲི་རབས་40པ་ཞབས་དྲུང་འཇིགས་མེད་ནོར་བུ་སྡེ་པའི་གི་ཁྲི་ལས་དགོངས་ཞུ་མཛད་དེ་སྦེ་གདན་ས་རྟ་ལོག་གསང་སྔགས་ཆོས་གླིང་ལུ་བྱོན་པའི་གི་ཤུལ་ལུ་ཏེ་དེ་སྒང་དབང་འདུས་ཕོ་བྲང་གི་རྫོང་དཔོན་ཏེ་ཀུན་དགའ་དཔལ་ལྡན་ཟེར་ཞུཝ་མས། བསོད་ནམས་སྟོབས་རྒྱས་ཟེར་ཞུཝ་མས། དེ་ལས་དོ་རུང་ཐིམ་ཕུག་རྫོང་དཔོན་དབུ་མ་བདེ་བ་ཟེར་ཤེས་རབ་མཐར་ཕྱིན་ཟེར། ཏེ་ཁོང་ཆ་ཁྱབ་མིང་ལེ་ཤ་འདུག་ལགས། མི་གཅིག་ལུ་མིང་གཉིས་གཉིས་གསུམ་གསུམ་སྦེ། ད་ཨ་ནི་འདི་ཚུ་ག་ར་གཅིག་བ་གཅིག་ངང་ཨིན། གཅིག་བ་གཅིག་སྡུག་དྲགས་སྦེ་ཏེ་གཅིག་གིས་གཅིག་ལུ་ཏེ་གནམ་མེད་ས་མེད་དོ་འགྲན་ཏེ་སྦེ་ཏེ་ནང་ན་གི་ནང་ཟིང་ཏེ་ནང་འཁྲུག་འདི་ཚུ་ལོང་ལོང་ས་ར་སྡོད་པའི་གི་སྐབས་དེ་ལུ་དེ་སྒང་འབྲུག་གི་མཁན་ཆེན་ཁྲི་རབས་31པ་སྦེ་བཞུགས་ཏེ་ཡོད་མི་རྗེ་ཡོན་ཏན་རྒྱལ་མཚན་དང་ཏེ་མཁན་པོ་གི་ཁྲི་ལས་རྗེ་མཁན་པོའི་ཁྲི་ལས་དགོངས་ཞུ་སྦེ་ཏེ་མཁན་ཁྲི་ཟུར་སྦེ་བཞུགས་ཏེ་ཡོད་མི་འཇམ་དཔལ་རྒྱ་མཚོ། དེ་ལས་ཞབས་དྲུང་འཇིགས་མེད་ནོར་བུ། དགེ་འདུན་དམངས་ཏེ་ཞལ་མཐུན་པའི་གི་ཐོག་ལས་སྦེ་འབད་ཞིན་ན་མི་སེར་གྱི་དཀའ་སྡུག་ལུ་ཏེ་གཟིགས་ཏེ་སྦེ་མི་སེར་སྡུག་ལུ་བཀོད་ནི་མེད་པའི་གི་ཏེ་བཀའ་ནན་ཏེ་ཆེ་བ་སྦེ་ཏེ་གནང་སྟེ་སྦེ་འབད་ཞིན་ན་དེ་སྒང་རྡོ་རྗེ་སློབ་དཔོན་བགྲེས་པ་བ་ཅུ་ཟེར་ཞུ་མི་དམ་ཆོས་ལྷུན་གྲུབ་ཟེར་ཞུ་མི་འདི་1852གནམ་ལོ་ཆུ་བྱི་ལོ་བྱིའུ་ཨིན་མས་ལགས། ཟླཝ་12པའི་གི་ཚེས་7ལུ་འབྲུག་གི་སྡེ་སྲིད་ཁྲི་རབས་42པའི་གི་ཁྲི་ལུ་ཁྲི་མངའ་གསོལ་གནང་ནུག་ཟེར་ཨིན་མས་ལགས། དེ་ལས་ཁོ་སྡེ་སྲིད་ཀྱི་ཁྲི་གི་ལུ་ཏེ་འཛེགས་ཏེ་སྦེ་བཞུགས་པའི་གི་སྐབས་དེ་གི་ཏེ་མཛད་ཤུལ་ཕྱག་ལཱ་འདི་ཚུ་འབད་བ་ཅིན་དེ་སྒང་དང་པ་ར་སྤྱི་ལོ་1852ཅིག་སྤྱི་ལོ་འབད་བ་ཅིན་ཨ་ནི་མས་ལགས། གནམ་ལོ་འབད་བ་ཅིན་གནམ་ལོ་ཆུ་བྱི་ཟླཝ་12པའི་གི་ཚེས་8ལུ་ཏེ་དང་པ་ར་ཁོ་ཏེ་ཚེས་7ལུ་ཁྲི་མངའ་གསོལ་སྨོ་ཤིག་ལགས། ཟླཝ་12པའི་གི་ཚེས་7ལུ་སྡེ་སྲིད་ཀྱི་ཁྲི་ལུ་ཁྲི་མངའ་གསོལ། ཚེས་8ལུ་ཏེ་དེ་ལས་སེའུ་ལ་བྱམས་མགོན་གྱི་ཡང་སྲིད་གསུམ་པ་སྦེ་བྱོན་ཏེ་ཡོད་མི་འཇམ་དབྱངས་བསྟན་འཛིན་ཟེར་ཞུ་མི་ཏེ་བདུད་འཇོམས་རྡོ་རྗེ་ཟེར་ཞུ་མི་འདི་ཞབས་དྲུང་འཇིགས་མེད་ནོར་བུ་གི་ཚབ་ལུ་སྦེ་འབད་ཞིན་ན་རྒྱལ་ཚབ་བླམ་ཁྲི་པ་14པའི་གི་གསེར་ཁྲི་ གུ་ལུ་ཏེ་མངའ་གསོལ་ཞུ་ནུག་ཟེར་ཞུ་ནི། ཞབས་དྲུང་འཇིགས་མེད་ནོར་བུ་གི་ཏེ་ཚབ་ལུ་ཏེ་རྒྱལ་ཚབ་བླམ་ཁྲི་པ་ཁྲི་རབས་14པའི་གི་གསེར་ཁྲི་ལུ་མངའ་གསོལ་ཞུ་ནུག་ཟེར། དེ་འབད་ནི་དེ་གིས་རྒྱལ་ཚབ་བླམ་ཁྲི་པའི་གི་གསེར་ཁྲི་དེ་གུ་ལུ་ཞབས་དྲུང་ཐུགས་སྤྲུལ་གསུང་སྤྲུལ་གཉིས་དང་སྲས་འཇམ་དཔལ་རྡོ་རྗེ་དང་དེ་ལས་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་ཚུ་མ་གཏོགས་ཏེ་གཞན་མངའ་གསོལ་ཞུ་ནི་གི་ལམ་སྲོལ་ཏེ་མ་པ་ལས་ར་མིན་ནུག་པ་སྨོ་ཤིག་ལགས། ཡིག་ཆ་ཚུ་ནང་དང་ཕུ་གི་ཏེ་སྒྲིག་ལམ་རྣམ་གཞག་འདི་ཚུ་དང་ཏེ་ལུགས་སྲོལ་འདི་ཚུ་དང་ཁྲིད་ཡིག་ཆ་རྙིངམ་ཚུ་ནང་མཇལ་བ་ཅིན་ཨ་ནི་སྦེ་འདུག་པ་ལགས། ཨ་ནི་སྦེ་བཀོད་དེ་ཡོད་ནི་དེ་གིས་བྱམས་མགོན་གྱི་ཡང་སྲིད་བླམ་ཁྲི་པ་མངའ་གསོལ་ཞུ་ནི་གི་ལམ་ལུགས་འདི་སྡེ་སྲིད་དེ་གི་སྐབས་ལུ་ཏེ་གསརཔ་སྦེ་བཙུགས་གནང་ནུག་ཟེར་མས་ལགས། སེའུ་ལ་བྱམས་མགོན་གྱི་ཡང་སྲིད་འདི་ཚུ་བླམ་ཁྲི་པའི་གི་ཁྲི་རབས་སྦེ་མངའ་གསོལ་ཞུ་ནི་འདི་སྡེ་སྲིད་བ་བཅུ་ཟེར་ཞུ་མི་རྡོ་རྗེ་སློབ་དཔོན་བགྲེས་པ་བ་བཅུ་ཟེར་དེ་ལས་དམ་ཆོས་ལྷུན་གྲུབ་ཟེར་ཞུ་མི་འདི་གིས་ཏེ་ལུགས་སྲོལ་གསརཔ་སྦེ་ཏེ་ཨ་ནི་སྦེ་བཙུགས་བཙུགསཔ་ཨིན་ཟེར་མས། དེ་འབད་ནི་འདི་གིས་ཞབས་དྲུང་འཇིགས་མེད་ནོར་བུ་འདི་ཐུགས་སུན་ཏེ་གནམ་མེད་ས་མེད་ཐུགས་སུན་བྱུང་དགོ་པའི་གི་རྒྱུ་རྐྱེན་ལས་བརྟེན་ཞིན་ན་སྦེ་ཞབས་དྲུང་འཇིགས་མེད་ནོར་བུ་ལུ་གུ་རུ་རིན་པོ་ཆེ་གི་ལུང་བསྟན་བབས་ཏེ་སྦེ་ཏེ་གུ་རུ་གི་ལུང་བསྟན་བབས་ཏེ་སྦེ་སྐུ་ཚེ་ཐ་མ་ཏེ་ཐབས་ལམ་གྱི་ཐོག་ལས་སྦེ་འབད་ཞིན་ན་འགྲོ་དོན་ཏེ་བསྐྱང་ནི་དེ་ཏེ་ད་མདང་ཞག་ཡར་ལས་ཞུ་ཡི་སྨོ་ལགས། ཞབས་དྲུང་འཇིགས་མེད་ནོར་བུ་ཏེ་བཙུནམོ་ཅིག་ཨ་ཐང་ཁ་ལས་ཕར་ཨ་ཐང་ལས་ཅིག་ཅིག་ཟེར་ཏེ་འགྲོ་དོན་བསྐྱང་ནི་གི་དོན་ལུ་ཨ་ཐང་ཁ་ལས་ཏེ་མཚན་ལྡན་གྱི་མཁའ་འགྲོ་མ་བདེ་ཆེན་མཚོ་མོ་ཟེར་མི་འདི་གསང་ཡུམ་སྦེ་བཞེས་ཏེ་སྦེ་ཏེ་ཁོ་རྟོགས་པ་དང་ལྡན་པའི་གི་བླ་ཆེན་ལུ་བཞུགས་ནི་དེ་གིས་དེ་སྒང་གཞུང་གྲྭ་ཚང་དང་རྗེ་ཡོན་ཏན་རྒྱལ་མཚན་གྱི་ཏེ་ཐུགས་ཁ་ལུ་ཡང་ཏེ་མ་བབ་པར་སྦེ་འབད་ཞིན་ན་ཐབས་ཤེས་ཀྱི་སྒོ་ལས་སྦེ་འབད་ཞིན་ན་ཆོས་སྲིད་གཉིས་ཀྱི་ཏེ་ཁྲི་ཁ་ལས་ཕབ་མ་ཚད་སྡེ་སྲིད་ཏེ་རྡོར་སློབ་བགྲེས་པ་བ་བཅུ་དམ་ཆོས་ལྷུན་གྲུབ་ཀྱིས་སྦེ་འབད་ཞིན་ན་གཞུང་ལས་ཐོབ་ལམ་འདི་ཚུ་ཡང་ག་ནི་ཏེ་བཞེས་ཐབས་མ་ཆོག་པར་བཞེས་ནི་མེདཔ་སྦེ་བཟོ་ད་པའི་གི་ཁར་ལུ་དེ་ལས་རྒྱ་བཞི་ལས་ཕར་གྱི་ཏེ་ཕ་མེས་ཀྱི་ཤུལ་སྐལཝ་ཐོབ་ལམ་ཏེ་ང་བཅས་ར་གི་ཨ་ནི་བཟུམ་ཐོབ་ལམ་ཡོད་མི་འདི་ཚུ་ཁོང་གི་ཐོབ་ལམ་འདི་ཚུ་ཡང་ཏེ་གཞུང་བཞེས་སྦེ་བཏང་ནི་དེ་གིས་ཞབས་དྲུང་ཏེ་འཇིགས་མེད་ནོར་བུ་མཆོག་འདི་ཏེ་གདན་ས་རྟ་ལོག་གསང་སྔགས་ཆོས་གླིང་ལུ་ཡང་བཞུགས་མ་ཚུགས་པར་སྦེ་ཏེ་སྤ་རོ་སྒོ་རི་ནང་རྩ་བའི་བླམ་དེ་སྒང་རྗེ་ཤེས་རབ་རྒྱལ་མཚན་བཞུགས་ཏེ་ཡོད་མས། ཏེ་རྗེ་ཤེས་རབ་རྒྱལ་མཚན་གྱི་གདན་ས་ལུ་བྱོན་པའི་གི་མཐའ་མ་ལུ་ཏེ་དེ་ནང་བཞུགས་ཏེ་བཞུགས་ནི་དེ་ནང་ལུ་ཏེ་དགའ་ཏོག་ཏོ་ཅིག་མེདཔ་ལས་བརྟེན་ཏེ་སྦེ་དེ་ལས་ཏེ་ཡར་བོད་ཀྱི་ཁ་ཐུག་ལུ་ཏེ་ཕེབས་དགོཔ་ཏེ་མི་གི་རྒྱུ་རྐྱེན་གཙོ་བོ་འདི་ར་ཏེ་རྒྱུ་མཚན་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། ད་སྡེ་སྲིད་ཁྲི་རབས་དེ་གི་སྐབས་ཀྱི་སྡེ་སྲིད་ཀྱི་ཁྲི་ཐོག་གི་མཛད་པ་མཐའ་མ་འདི་ར་བླ་མ་དགེ་འདུན་པ་འདི་ཚུ་ལས་ད་ཏེ་མི་སེར་གྱི་བདེ་ཐབས་ལུ་ཏེ་སྡེ་སྲིད་དེ་གིས་ཏེ་དགེ་འདུན་པའི་གི་ཁ་ཐུག་ལས་སྦེ་འབད་ཞིན་ན་བསྐོ་བཞག་གནང་སྟེ་འབད་ས་ཅི་རུང་དོ་རུང་ཐིམ་ཕུག་རྫོང་དཔོན་དབུ་མ་བདེ་བ་ཟེར་ཏེ་ཤེས་རབ་མཐར་ཕྱིན་ཟེར་སླབ་མས། དོ་རུང་དབང་འདུས་ཕོ་བྲང་གི་རྫོང་དཔོན་ཀུན་དགའ་དཔལ་ལྡན་ཟེར་མི་ཁོང་གཉིས་ཀྱིས་སྦེ་འབད་ཞིན་ན་སྡེ་སྲིད་ཀྱི་ཁྲི་ལུ་ཏེ་གབ་ཐོ་རྐྱབ་སྟེ་སྦེ་ཏེ་ནང་འཁྲུག་ཏེ་ལམ་ལམ་ས་ར་སྡོད་དེ་ཡོད་པའི་གི་དུས་ཚོད་ཅིག་ནང་ཨིན་ཟེར་མས། དུས་ཚོད་དེ་ནང་ལུ་ཨ་ནི་སྦེ་ཏེ་སྡོད་པའི་གི་དུས་ཚོད་ཅིག་ཨིནམ་ལས་བརྟེན་ཏེ་སྦེ་ཏེ་ང་བཅས་ར་འབྲུག་གི་འབངས་འཁོར་མི་སེར་འདི་ཚུ་བདེ་སྐྱིད་ཟེར་མི་འདི་ཏེ་མ་པ་ལས་ར་མེད་པར་ལོ་གཉིས་དེ་ཅིག་ཏེ་ཡར་སོ་ཡི་ཟེར། དེ་གི་དུས་ཚོད་དེ་ནང་སྡེ་སྲིད་བ་བཅུ་པ་དམ་ཆོས་ལྷུན་གྲུབ་སྦེ་ཏེ་ཐུགས་མ་དགྱེས་པར་སྦེ་འབད་ཞིན་ན་1854གནམ་ལོ་ཤིང་རྟ་ལོ་ཡི་གི་སོས་ཐབ་སྤུ་ན་ཁ་ལུ་བཞུགས་པའི་གི་སྐབས་དེ་ལུ་ཏེ་སྡེ་པའི་གི་ཁྲི་ལས་ཏེ་དགོངས་ཞུ་མཛད་གནང་ཡི་ཟེར་མས་ལགས། ད་ཨ་ནི་སྦེ་འབདཝ་ད་སྡེ་སྲིད་རྡོར་སློབ་བགྲེས་པ་བ་བཅུ་དམ་ཆོས་ལྷུན་གྲུབ་ཟེར་ཞུ་མི་འདི་ཏེ་ད་སྡེ་པའི་གི་ཁྲི་ལུ་ནམ་བྱོན་བྱོནམ་སྨོ་ཟེར་བ་ཅིན་ཏེ་ད་སྡེ་སྲིད་ཀྱི་ཁྲི་ཐོག་ལུ་བྱོན་མི་འདི་སྡེ་སྲིད་ག་ར་ཨ་ནི་སྦེ་ཏེ་ལོ་ཚིགས་ཡར་དང་མར་ཡར་སོ་ནུག་ལགས། ཏེ་མདང་ཞག་ཞུ་ཡི་སྨོ་ང་གིས་ལགས། འབྲུག་པའི་གི་གནམ་ལོ་འདི་དང་རྒྱ་གར་གྱི་སྤྱི་ལོ་འདི་བར་ན་ལུ་ལོ་རེ་ཁྱད་པར་ཆགས་ཏེ་སྡོད་ནི་འདི་གིས་ཏེ་ཡར་དང་མར་འགྱོ་མི་འདི་གཅིག་རྒྱུ་མཚན་འདི་ཨིན་མས་ཟེར། གཅིག་དེ་སྒང་ཞིབ་འཚོལ་གནང་མི་ཚུ་གིས་ཏེ་མ་པ་ལེགས་ཤོམ་སྦེ་གནང་སྟེ་འབད་ས་ཅི་རུང་དུམ་གྲ་རེ་ཡར་དང་མར་ཡར་སོ་འོང་མས་ཟེར། ད་རེས་ཏེ་སྡེ་སྲིད་ཏེ་ཁྲི་རབས་ཀྱི་ལོ་རྒྱུས་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་རྣམ་དེབ་ཐེར་དཔྱོད་ལྡན་དགྱེས་པའི་གི་དོ་ཤལ་ཟེར་མཛད་དེ་ཡོད་མི་འདི་ལྟ་བུ་སྦེ་ཞུ་དོ་ལགས། ཏེ་འབྲུག་གི་སྡེ་སྲིད་དམ་ཆོས་ལྷུན་གྲུབ་ཀྱི་ལོ་ཚིགས་དེ་འབྲུག་གི་ཆོས་འབྱུང་རྒྱལ་རབས་ཚུ་ནང་འབད་བ་ཅིན་1852ཟེར་ 54ཟེར། ཏེ་ཨ་ནི་སྦེ་ཐོན་ཏེ་ཡོད་ས་ཅི་རུང་ཏེ་55ཟེར་འདུག་ལགས། ཨ་ནི་སྦེ་ལེ་ཤ་ཅིག་བཀོད་དེ་ཡོད་དོ་མས་ལགས། ཨ་ནི་སྦེ་བཀོད་དེ་ཡོད་ས་ཅི་རུང་ ཏེ་རྡོར་སློབ་བགྲེས་པ་མཆོག་འདི་སྤྱི་ལོ་1852་གནམ་ལོ་ཆུ་བྱི་ཟླཝ་12པའི་གི་ཚེས་7ལུ་ད་ལྟ་ལས་ཞུ་ཡི་སྨོ་ལགས། ཟླཝ་12པའི་གི་ཚེས་7ལུ་སྡེ་སྲིད་ཀྱི་ཁྲི་ལུ་མངའ་གསོལ་ཞུ་ཟེར། དེ་ལས་1854་གནམ་ལོ་ཤིང་རྟ་གི་ལོ་ལུ་གསོལ་ཐབ་སྤུངས་ཐང་ཁ་ལུ་བཞུགསཔ་ད་སྡེ་པའི་གི་ཁྲི་ལས་དགོངས་ཞུ་མཛད་ནི་འདི་སྦེ་གནང་ནི་འདི་གིས་སྡེ་སྲིད་ཀྱི་ཁྲི་ལུ་ལོ་གཉིས་དེ་ཅིག་ཏེ་ལོ་གཉིས་ཁ་བ་ཧྲིལ་བ་མ་ཁུག་ཅིག་སྦེ་བཞུགས་ཏེ་ཡོདཔ་ཨིན་པས་ལགས། ཨ་ནི་འབད་ནི་འདི་གིས་1852དང་54སྦེ་ཏེ་དེ་སྦེ་བཀོད་དེ་སྦེ་འདུག་ཟེར་ཞུ་ནི་ལགས། ལགས་སོ་ལགས། ཨ་ནི་སྦེ་འབདཝ་ད་འབྲུག་གི་སྡེ་སྲིད་ཁྲི་རབས་42པ་རྡོར་སློབ་བགྲེས་པ་བ་ཅུ་ཟེར་ཞུཝ་མས། དམ་ཆོས་ལྷུན་གྲུབ་ཟེར་ཞུཝ་མས། ཏེ་ག་དེ་སྦེ་ར་ཨིན་རུང་འབྲུག་གི་སྡེ་སྲིད་ཁྲི་རབས་42པ་གི་ལོ་རྒྱུས་འདི་ཏེ་མཛད་པ་རྟོགས་བརྗོད་འདི་ཨ་ནེམ་ཅིག་སྦེ་ཞུ་ཚར་ཡི་ཟེར་ཞུ་དོ། ལགས་སོ། བཀའ་དྲིན་ཆེ།